དེ་ལས་འགྲོ་བའི་མགོན་པོ་ཆོས་རྗེ་འབྲུག་པ་ཀུན་ལེགས་མཆོག་ཡང་དཔལ་ངག་དབང་ཆོས་རྒྱལ་གདན་ས་ར་ལུང་ལས་འབྲུག་ལུ་བྱོནམ་གསན་ཏེ་ཞལ་མཇལ་བར་བྱོན་མི་གི་ཤུལ་ཁར་ལྡོག་ཕྱོགས་ལ་ལས་སྦེ་སྟོདཔ་ཕྱག་མདའ་ནང་ཚེ་དབང་བསྟན་འཛིན་དང་དཔལ་བཟང་བུ་ཁྲིད་སྡོད་ས་ལུ་བྱོན་སོ་ནུག། དེ་ལས་འགྲོ་བའི་མགོན་པོ་ཆོས་རྗེ་འབྲུག་པ་ཀུན་ལེགས་མཆོག་ཐིའུ་གཞུང་གཡུས་ཀྱི་ལྟེ་བ་སྤུ་ན་ཁ་ད་རེས་ནངས་པ་བྱི་ལི་སྒང་ཟེར་སླབ་མི་དེ་ནང་ལུ་བྱོནམ་ད་དེ་ནང་གི་མི་ཚུ་གིས་གཙང་སྟོད་ར་ལུང་ལས་དཔལ་ངག་དབང་ཆོས་རྒྱལ་གདན་འདྲེན་ཞུ་སྟེ་ཡོདཔ་ལས་ཆོས་རྗེ་འབྲུག་པ་ཀུན་ལེགས་མཆོག་ལུ་ཁོང་སྐུ་ཡོན་ཚུ་གིས་ཆོས་རྗེ་ཀུན་ལེགས་བྱོན་ཡི་ཟེར་བསུ་ལེན་འབདཝ་མ་ཚད་དགེ་སློང་ཆ་ཁྱབ་ཀྱིས་ཕྱག་ཕུལ་ཞིནམ་ལས་སྐུ་གཟུགས་བདེ་ཧིང་གི་སྐོར་ལས་དྲི་བ་དྲིས་ལན་མཛད་ཚར་བའི་གི་ཤུལ་ལུ་ཁོང་ར་སྐུ་མཆེད་གཉིས་ཁོ་མཇལ་འཕྲད་གནང་སྟེ་སྦེ་གསུང་གྲོས་ལེགས་ཤོམ་སྦེ་གནང་མིའི་སྐབས་ལུ་ཆོས་རྗེ་འབྲུག་པ་ཀུན་ལེགས་མཆོག་གིས་ནངས་པ་ཆོས་ཀྱི་དབང་གནངམ་ད་ཁྲུས་ཆུ་བཏང་པ་ང་ཐོན་འོང་། ཏེ་ད་རིས་ང་སྲསམོ་ཨ་འཛོམས་སྡོད་ས་ལུ་འགྱོ་དགོ་པས་ཟེར་གསུངས་ཏེ་སྦེ་བྱོན་སོ་ནུག། ཏེ་དེ་གི་ནངས་པ་དྲོ་པ་ལས་བླམ་ངག་དབང་ཆོས་རྒྱལ་གྱིས་དབང་གནང་ནི་སྦེ་ཁྲི་གུ་བཞུགས་ཏེ་ཁྲུས་ཆུ་གནང་ནི་འབདཝ་ཅིག་ཆོས་རྗེ་འབྲུག་པ་ཀུན་ལེགས་མཆོག་སྐུ་སྟོད་ལུ་རྡོ་རྗེ་གོང་དང་སྐུ་སྨད་ལུ་དར་གྱི་ཨ་དོམ་བཞེས་ཏེ་སྦེ་མདའ་གཞུ་བཏགས། ཤ་ཁྱི་གཅིག་དང་སྲསམོ་ཨ་འཛོམས་རྒྱན་ཆ་བཏགས་ཏེ་འཁྱིད་བྱོནམ་ད་དབང་ཞུ་མི་ཆ་ཁྱབ་ག་ར་ཧ་ལས་ཏེ་རྔམ་སྡོདཔ་ད་ལུ་འགྲོ་བའི་མགོན་པོ་ཆོས་རྗེ་འབྲུག་པ་ཀུན་ལེགས་མཆོག་གིས་བུམ་པ་མི་དགོ། ད་རིས་ཁྲུས་ཆུ་ང་གིས་བཏང་ནི་ཨིན། ཏེ་ཁྱོད་ར་ཆ་ཁྱབ་མིག་ཏོ་བཙུམ་ཞིནམ་ལས་ལགཔ་བརྐྱང་ཟེར་གསུངས་ཏེ་སྦེ་ཕྱག་གཡསཔ་གིས་རྡོ་རྗེ་གི་སྐེད་པ་བཤེད་དེ་གསང་ཆབ་ཐིགས་པ་རེ་གནང་ནུག། ཏེ་དེ་ལུ་མི་ལ་ལུ་ཅིག་གིས་དད་པ་སྐྱེས་ཏེ་སྐྱབས་སུ་མཆི་ཟེར་འཐུང་ད་མི་ཚུ་གིས་དྲི་བཟངམ་གི་དྲི་ཚོར་ཏེ་ར་འབད་རུང་ལ་ལུ་ཅིག་གིས་ཨ་ཁ་ཡི་དེ་ཁོ་གི་ཆབ་གསང་ཨིན་མས་ཟེར་ས་ཁར་བོ་སྟེ་སྦེ་ལགཔ་ཡང་འཕྱག་ནུག། ཏེ་དེ་ཚེ་ཆོས་རྗེ་འབྲུག་པ་ཀུན་ལེགས་མཆོག་གིས་ཆབ་གསང་འཐུང་མི་ཚུ་ལུ་དངོས་གྲུབ་སྣ་རེ་མ་ཐོབ་མི་ག་ཡང་མེདཔ་ཨིན་རུང་ཏེ་ས་ཁར་བོ་ད་མི་ཚུ་རྟེན་འབྲེལ་འཆུགཔ་ལས་ད་རིས་ནངས་པ་ཡང་བྱི་ལི་སྒང་ལུ་ཆུ་དཀོན་པའི་གི་རྒྱུ་མཚན་དེ་གིས་སྦེ་ཨིན་མས། དེ་ལས་བླམ་ངག་དབང་ཆོས་རྒྱལ་གྱིས་དབང་གནངམ་ད་ཆོས་རྗེ་འབྲུག་པ་ཀུན་ལེགས་མཆོག་གིས་སྲསམོ་ཨ་འཛོམས་འཁྱིད་དེ་མི་ཚུ་འཛོམས་ས་ལུ་ཨོམ་ཕུ་འུར་བཀལ་ཏེ་བཞུགསཔ་ད་ཁྲོམ་གྱི་སྦུག་ལས་ཨ་རྒས་སྲི་ཐར་རྒྱལཔོ་ཟེར་མི་དེ་ཡར་ལོང་སྟེ་སྦེ་ཆོས་རྗེ་རིན་པོ་ཆེ་ཁྱོད་ཀྱི་མཛད་པ་དེ་བཟུམ་འདི་ནུབ་མོ་མི་ག་གིས་ཡང་མ་མཐོང་ས་མཛད་ནི་ཨིན་མས། མ་གཞི་ཁྱོད་ཀྱིས་ག་དེ་སྦེ་ར་མཛད་རུང་ང་བཅས་ཀྱིས་ལོག་ལྟ་སྐྱེ་ནི་འདི་ཕར་བཞག་ལྷག་པར་དུ་དད་པ་སྐྱེཝ་ཨིན་མས། ཨིན་རུང་ཁྲོམ་གྱི་མི་ག་ར་ཁ་ཐལཝ་མ་བཞག་པར་མ་ཎི་ཅིག་བསྐུལ་གནང་ཟེར་ཞུཝ་ལས་ཆོས་རྗེ་འབྲུག་པ་ཀུན་ལེགས་མཆོག་གིས་དེ་སྦེ་གནང་ནུག། ཨོཾ་ད་ཨིན་པས་མ་ཎི་པདྨེ་ཧཱུྃ། ཡང་ཨིན།